ག་ར་གིས་ཤེས་དགོཔ་ཅིག་ལུ་ད་ལྟོ་ཁག་ཆེ་དྲགས་འདི་ཡང་ལྷ་བླ་ན་མེད་པ་སྤྱན་རས་གཟིགས། དེ་ལས་ཆོས་བླ་ན་མེད་པ་ཡི་གེ་དྲུག་པ་ཨོཾ་མ་ཎི་པདྨེ་ཧཱུྃ། སེམས་བླ་ན་མེད་པ་བྱང་ཆུབ་ཀྱི་སེམས། ཨ་ནི་གསུམ་ལུ་འདུཝ་ཨིནམ་འདི་ཤེས་དགོ། རྫ་དཔལ་སྤྲུལ་རིན་པོ་ཆེ་གིས་ཡང་གསུངས་ཏེ་ཡོད། བསྐྱེད་རིམ་རྣམ་གྲངས་མང་པོ་བློར་མི་ཆུད། བདེ་གཤེགས་གཅིག་བསྒོམ་རྒྱལ་བ་ཀུན་གྱི་ངང་། གང་ན་སྣང་བ་ཐུགས་རྗེ་ཆེན་པོའི་སྐུ། སྣང་སྲིད་ལྷ་སྐུར་ཤེས་པའི་ཡིག་འབྲུ་སྒྲོངས་ཟེར། ཏེ་ལྷ་ཐམས་ཅད་ཀྱི་སྙིང་པོ་འདི་སྤྱན་རས་གཟིགས། དེ་ལས་ཆོས་ཐམས་ཅད་ཀྱི་སྙིང་པོ་འདི་ཡི་གེ་དྲུག་པ། དེ་ལས་སེམས་ཐམས་ཅད་ཀྱི་ད་མཆོག་ཏུ་གྱུར་པ་བྱང་ཆུབ་ཀྱི་སེམས། ཏེ་ད་ལྟོ་སྤྱན་རས་གཟིགས་ཀྱི་བསྟོད་པ་ནང་ལུ་ཡང་བྲིས་ཏེ་ཡོད། ལྷ་ཡི་ལྷ་མཆོག་འཕགས་པ་སྤྱན་རས་གཟིགས། ཆོས་ཀྱི་ཆོས་མཆོག་སྙིང་པོ་ཡི་གེ་དྲུག། སེམས་ཀྱི་སེམས་མཆོག་བླ་མེད་བྱང་ཆུབ་སེམས། ཏེ་འགྲོ་བ་སེམས་ཅན་ཀུན་གྱི་སྙིང་ལ་གནས་པར་ཤོག་ཟེར། ད་ཨ་ནི་འབདཝ་ད་ད་ལྷ་སྤྱན་རས་གཟིགས་ཟེར་བའི་གནས་སྐབས་ལུ་ད་ང་བཅས་ར་མི་ཕལ་པ་ཚུ་གིས་ཕལ་ཆེ་ཤོས་ཅིག་གིས་ག་ཅི་ར་འབད་དེ་འབད་ས་ཅི་རུང་ཏེ་མནོ་བསམ་བཏང་ཐངས་འདི་ད་གཙོ་བོ་སྤྱན་རས་གཟིགས་ཨིན་ཟེར་བ་ཅིན་ད་སངས་རྒྱས་གཞན་ཆ་ཁྱབ་ཆ་མི་བཞག་པས། ད་སངས་རྒྱས་གཞན་ལུ་ཕྱོགས་རིས་འབད་འོང་མས། ད་གུ་རུ་རིན་པོ་ཆེ་ཕན་མི་ཐོགས་པས། འཇམ་དཔལ་དབྱངས་ཕན་མི་ཐོགས་པས། ཕྱག་ན་རྡོ་རྗེ་ཕན་མི་ཐོགས་པས་ཟེར་དོ་བཟུམ་གོ་བ་རྩ་ལས་ལེན་ནི་མེན། ད་དུས་གནས་སྐབས་ཀྱི་སྤྱན་རས་གཟིགས་ཟེར་མི་འདི་དེ་ལས་ཏེ་སངས་རྒྱས་ཐམས་ཅད་ཀྱི་ཐུགས་སྙིང་རྗེ་ཆེན་པོ། དང་པོ་བྱང་ཆུབ་ཏུ་སེམས་བསྐྱེད་པའི་སྐབས་ལུ་ཡང་སྙིང་རྗེ་དགོ་པས། ཏེ་བར་དུ་བྱང་ཆུབ་ཀྱི་སེམས་བསྒོམ་པའི་སྐབས་ལུ་སྙིང་རྗེ་དགོ་པས། ཐ་མ་སངས་རྒྱས་ཚར་ཏེ་གི་འགྲོ་དོན་མཛད་པའི་སྐབས་སུ་ལུ་ཡང་སྙིང་རྗེ། ཏེ་ཨ་ནི་མཐར་ཐུག་ལུ་ཏེ་སངས་རྒྱས་ཐམས་ཅད་ཀྱི་ཏེ་ཐུགས་ཀར་བཞུགས་ཏེ་ཁྱོད་སྙིང་རྗེ་གི་བདག་པོ་ཨིན་ཟེར་སྙིང་རྗེ་གི་བདག་པོ་ལུ་ཏེ་མངའ་གསོལ་བའི་གི་ལོ་རྒྱུས་ཡོད། ཏེ་ད་ལྟོ་ཨ་ནཱ་ལས་གསུང་དོ་བཟུམ་སྦེ་དེ་ལས་བྱང་ཆུབ་སེམས་དཔའ་སྤྱན་རས་གཟིགས་ཀྱིས་ད་འཇིག་རྟེན་གྱི་ཁམས་དཔག་ཏུ་མེད་པ་སྤྲུལ། ཏེ་རྣམ་སྣང་གངས་ཅན་མཚོ་ཡི་ཞིང་ཁམས་ཀྱི་བཀོད་པ་སྤྲུལ། ཏེ་དེ་ལས་རིམ་པ་བཞིན་དུ་དེ་ལས་ཏེ་འཇིག་རྟེན་གྱི་ཁམས་བྱེ་བ་ཕྲག་བརྒྱ་སྤྲུལ་ཏེ་གི་འགྲོ་དོན་མཛད་པས་ཟེར། ད་སངས་རྒྱས་ཐམས་ཅད་ཏེ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཨིན་ཟེར། ད་ཨ་ནི་འདྲ་བཟུམ་སྦེ་དེ་ལས་ཨོཾ་མ་ཎི་པདྨེ་ཧཱུྃ་ཞེས་བྱ་བ་འདི་ཡང་དེ་ལས་འཕགས་པ་སྤྱན་རས་གཟིགས་སངས་རྒྱས་སྣང་བ་མཐའ་ཡས་ཀྱི་དྲུང་དུ་ཏེ་བྱང་ཆུབ་ཏུ་ཐུགས་བསྐྱེད་དེ། ད་འགྲོ་བ་སེམས་ཅན་ཐམས་ཅད་སངས་མ་རྒྱས་པ། དེ་ལས་ང་སངས་མི་རྒྱས། ཏེ་ང་སྔོན་དུ་སངས་རྒྱས་ཏེ་གི་ང་ཡི་དམ་བཅའ་ཉམས་པ་ཅིན་ངེའི་མགུ་ཏོ་འདི་ཨརྫ་ཀ་ཡི་རྡོག་པ་བཞིན་དུ་དེ་ལས་འགག་བཅུག་ཟེར་དམ་བཅའ་བླངས། དེ་ལས་སེམས་ཅན་ཐམས་ཅད་འཁོར་བ་ལས་སྒྲོལ། དེ་ལས་ཡར་རིའི་རྩེ་མོ་ལས་གཟིགསཔ་ད་ལུ་དེ་ལས་སེམས་ཅན་ཧེ་མ་བས་མང་སུ་ཅིག་སྦེ་ཐོན་ཏེ། ད་རུང་འཁོར་བ་ནང་སེམས་ཅན་གཅིག་ཀྱང་མེད་པར་ཡར་འདྲེན། ད་རུང་གཟིགསཔ་ད་ད་རུང་ཧེ་མ་བས་མང་སུ་ཅིག་ཐོན། ཨ་ནི་སྦེ་ལན་གསུམ་གྱི་བར་དུ་གཟིགས་ཏེ་འབད་ས་ཅི་རུང་སེམས་ཅན་གྱི་ཁམས་ལུ་ཨ་ཙི་ཅིག་ཡང་དེ་ལས་མར་འགྲིབ་ནི་མེད་པར་དེ་ལས་ཐུགས་མུག་སྟེ་སེམས་ཅན་གྱི་ཁམས་དེ་ནམ་མཁའ་དང་འདྲ་ཟེར་མི་འདི་བདེན་པས། འདི་གི་དོན་བྱེད་དེ་གི་འགྲུབ་ནི་གི་དུས་ཅིག་མིན་འདུག། དེ་བས་ཏེ་རང་ཞི་བདེ་ཐར་པ་ཐོབ་པ་ཅིན་དྲག་ནི་ཨིན་པས་ཟེར་སེམས་ཀྱི་དེ་ཉམས་མ་ཐག་ཏུ་ཏེ་ཧེ་མ་གི་དམ་བཅའ་གི་དབང་གིས་སྦེ་དེ་ལས་དབུ་ཏེ་ཚལ་པ་ཏེ་11་ཏུ་འགག་ཡར་སོ་བས་ཟེར་མས། ཏེ་འགག་ཡར་སོ་དེ་གིས་ཏེ་སངས་རྒྱས་སྣང་བ་མཐའ་ཡས་བྱོན། ད་ཁྱོད་ཀྱིས་སེམས་དེ་ལྟ་བུ་མ་བསྐྱེད། སེམས་ཅན་གྱི་ཁམས་ལུ་ཟད་པ་མེད་ཟེར། དེ་ལས་ཨ་ནི་དབུ་ཚལ་པ་10་འདི་དེ་ལས་ཏེ་10་སྦེ་11་ཞལ་སྦེ་བྱིན་གྱིས་བརླབས། དེའི་སྟེང་དུ་དེ་ལས་ཏེ་ཞི་བས་མི་ཐུལ་བ་ལུ་ཁྲོ་བོ་གཅིག། དེའི་སྟེང་དུ་སངས་རྒྱས་འོད་དཔག་མེད་ཁོ་ར་ཡང་ཏེ་རིགས་བདག་གི་ཚུལ་དུ་བཞུགས་ཏེ་འགྲོ་བའི་དོན་མཛད་ནི་ཨིན་ཟེར། ཏེ་ཨ་ནཱ་ལས་བྱང་ཆུབ་སེམས་དཔའ་སྤྱན་རས་གཟིགས་ཀྱིས་ཏེ་སེམས་ཅན་གྱི་དོན་དེ་ལས་སྔར་བས་རྒྱ་ཆེཝ་སྦེ་མཛད། ད་སེམས་ཅན་འགྲོ་བ་རིགས་དྲུག་སྟོང་པའི་གི་དོན་ལུ་དེ་ལས་ཨོཾ་མ་ཎི་པདྨེ་ཧཱུྃ་ཡི་གེ་དྲུག་པོ་འདི་གིས་དེ་ལས་ཏེ་ཡར་སེམས་ཅན་འཁོར་བ་ཏེ་དམྱལ་བ་སྟོང་ཡི་དྭགས་སྟོང་དུད་འགྲོ་སྟོང་ལྷ་སྟོང་མི་སྟོང་། ཏེ་ཨ་ནི་ཏེ་འགྲོ་བ་རིགས་དྲུག་གི་དོན་མཛད་པའི་ཆེད་དུ་ད་འདི་བསམ་གྱིས་མི་ཁྱབ་པ་ཅིག་ཏེ་རིམ་པ་བཞིན་དུ་ཐོན། ཏེ་ཨ་ནི་ཡི་གེ་དྲུག་པ་གི་སྒོ་ལས་སེམས་ཅན་གྱི་ཏེ་དོན་མཛད། ད་ཡི་གེ་དྲུག་པ་ཟེར་མི་འདི་མ་མཐའ་ང་བཅས་སེམས་ཅན་ད་ག་ནི་ཡང་མ་ཤེས་མི་ཅིག་ང་བཅས་འབྲུག་དང་ད་འབྲས་ལྗོངས་བོདཔ་བཟུམ་ཅིག་འབད་བ་ཅིན་ཨ་མ་དང་མ་ཎི་མཉམ་དུ་བྱས་པའི་ས་ཟེར། ཏེ་ཨ་ལུ་སྐྱེས་ཏེ་གི་ཨ་ལུ་འདི་གིས་ཨའི་ཟེར་འབོ་ཤེས་པའི་གི་སྐབས་ལས་ར་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཁ་ལས་ཐོན་ཟེར། ཨ་ནི་བཟུམ་དེ་ལས་ ཏེ་ཐ་ན་རྒན་རྒན་ག་ནི་གིས་མ་ཤེས་མི་ཅིག་གིས་ཡང་དེ་ལས་ཏེ་མ་ཎི་བགྱང་ཤེས། ཏེ་མཁས་པ་ད་དེ་ལས་ཏེ་ཡང་སངས་རྒྱས་ཐམས་ཅད་ཀྱི་བར་དུ་དེ་ལས་གཅིག་ཆོག་ཏུ་འགྱོ་བཏུབ་པའི་གི་ཆོས་འདི་ད་སྙིང་པོ་ཡི་གེ་དྲུག་པ་ཨིན་པས། སྙིང་པོ་ཡི་གེ་དྲུག་པ་ཨིནམ་ད་ལུ་ད་འདི་ནང་ལུ་ད་ཡི་གེ་དྲུག་པ་མེན་ཟེར་ག་ཅི་ར་འབད་དེ་འབད་ས་ཅི་རུང་དེ་ལས་ད་འདི་བགྱང་སྟེ་གིས་ཏེ་སངས་རྒྱས་མི་ཚུགས། ཏེ་བརྒྱ་སྟོང་ཁྲི་འབུམ་དུང་ཕྱུར་བགྱང་སྟེ་འབད་ས་ཅི་རུང་སྙིང་པོ་ག་ནི་ཡང་མེད་ཟེར་མི་གི་དེ་ལས་ཏེ་ད་བསླབ་བྱ་རྐྱབ་མི་རེ་ཐོན། དེ་ལས་ད་འདི་ཚུ་ཡང་ཏེ་དགོངས་པ་དགོངས་གཞི་ཤེས་དགོ། ཏེ་མ་པ་ལས་ར་འདི་མ་ཎི་ལུ་ཏེ་ཕན་ཡོན་མེད་པ་སྦེ་ཏེ་གསུངས་གསུངསམ་ཨིན་ན། ཏེ་དགོས་པའི་དབང་གིས་གསུངས་གསུངསམ་ཨིན་ན། ད་འདི་ཡང་ཏེ་ད་བཤད་པ་པོ་གི་ཁ་ཐུག་ལས་ག་ཅི་ཨིན་རུང་ཉན་པ་པོ་གི་ཁ་ཐུག་ལས་ཡང་ཏེ་ང་བཅས་ར་འཇིག་རྟེན་ནང་ན་ལུ་ཏེ་སླབ་ཤེས་ཉན་ཤེས། སླབ་ཤེས་ཉན་མ་ཤེས། སླབ་མ་ཤེས་ཉན་ཤེས། སླབ་ཡང་ཤེས་ཉན་ཡང་ཤེས། སླབ་ཡང་མ་ཤེས་ཉན་ཡང་མ་ཤེས་ཟེར་མུ་བཞི་ཡོད། ཏེ་ཨ་ནི་བཟུམ་སྦེ་དེ་ལས་གཅིག་ལས་འབད་བ་ཅིན་ད་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་སངས་མི་རྒྱས་ཟེརཝ་ད་ད་ཨོཾ་མ་ཎི་པདྨེ་ཧཱུྃ་མ་ཎི་པདྨེ་ཧཱུྃ་ཟེར་སླབ་སྡོད་སྡོད་པའི་བར་ན་ར་དེ་ལས་ཏེ་དབུ་ལ་གཙུག་ཏོར་ཞབས་ལ་འཁོར་ལོ་གསེར་སང་ངེ་སངས་རྒྱས་འགྱོ་ནི་ཅིག་ཡོདཔ་འདྲས་མནོ། ཏེ་དེ་སྦེ་སངས་མི་རྒྱས་ཟེར། ཡང་ཅིན་མེན་སངས་རྒྱས་པ་ལུ་ཏེ་རང་སེམས་ཆོས་སྐུར་རྟོགས་དགོ། རང་སེམས་ཆོས་སྐུར་ངོ་མ་སྤྲོད་པར་ཨོཾ་མ་ཎི་པདྨེ་ཧཱུྃ་ཚིག་སྐམ་གྱིས་སངས་མི་རྒྱས་ཟེར་དོ་བཟུམ། ཡང་ཅིན་མེན་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་ཁ་ཡེངས་མིག་ཡེངས་ཀྱི་ཚིག་ཙམ་ཅིག་བརྗོད་དེ་འབད་གི་ཏེ་ཕན་མི་ཐོགས། ཏེ་འདི་ལུ་ཡང་དེ་ལས་ཏེ་དམིགས་པ་དང་བསྐྱེད་རིམ་སེམས་བསྐྱེད་ལ་སོགས་པ་གནད་དུ་བསྣུན་པ་སྦེ་དེ་ལས་ཏེ་སྦྱང་དགོ་ཟེར་དོ་བཟུམ། ཡང་ཅིན་མེན་མ་པ་ལས་ར་འདི་མི་རྒན་རྒས་ག་ནི་ཡང་མ་ཤེས་མི་གི་ཏེ་བླུན་པོ་གི་ཆོས་ཅིག་ཨིན། ད་འདི་ཚུ་ཏེ་འདི་ཚུ་གིས་སྦྱང་ནི་མ་གཏོགས་ད་མཁས་པ་ཐོས་བསམ་སྒོམ་གསུམ་གྱི་ཡོན་ཏན་ཡོད་མི་ཆ་ཁྱབ་པ་གིས་འདི་སྦྱང་ནི་མེན་ཟེར་བཤད་དོ་བཟུམ། ཏེ་ད་འདི་ལུ་གོ་བ་སྣ་ཚོགས་པ་ཅིག་དེ་ལས་ཏེ་ལེ་ཤ་ཅིག་ཏེ་འོང་སྲིད། ཏེ་འདི་ལུ་ཏེ་རང་གིས་ཏེ་ལེགས་ཤོམ་སྦེ་བརྟག་ཞིང་དཔྱད་དེ་གིས་ཧ་གོ་དགོ། སྤྱིར་གྱིས་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་གིས་ཕན་མ་ཐོགས་འགྱོ་ཅི་འབད་ས་ཅིན་དེ་ལས་ཏེ་ལྷ་སྤྱན་རས་གཟིགས་ཕན་མི་ཐོགས། ལྷ་སྤྱན་རས་གཟིགས་ཀྱིས་ཕན་མ་ཐོགས་པ་ཅིན་སངས་རྒྱས་ཐམས་ཅད་ཀྱིས་ཕན་མི་ཐོགས། སྔགས་ཨོཾ་མ་ཎི་པདྨེ་ཧཱུྃ་འདི་དོན་དག་མེདཔ་འགྱོ་ཅི་འབད་ས་ཅིན་ཏེ་ལྷ་སྔགས་གཞན་གྱིས་ཡང་ཕན་མི་ཐོགས། ད་དཔེར་ན་ཨོཾ་བཛྲ་ཀྲོ་དྷ་ཧ་ཡ་གྲཱི་བ་ཧུ་ལུ་ཧུ་ལུ་ཧཱུྃ་ཕཊ་ཟེར་དོ་བཟུམ། དེ་ལས་ཨོཾ་ཧྲཱིཿ་ཧ་ཧ་ཧཱུྃ་ཧཱུྃ་ཕཊ། ཨོཾ་བཛྲ་ཀི་ལི་ཀི་ལ་སརྦ་བིགྷ་ན་བཾ་ཧཱུྃ་ཕཊ། ཏེ་ད་སྔགས་ལེ་ཤ་ཡོད། ད་དེ་བཟུམ་སྦེ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། ཏེ་སྔགས་ཆ་མཉམ་གྱིས་ར་ཕན་མི་ཐོགས། ག་ཅི་སྦེ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་གི་ཉམས་ལེན་འདི་ལུས་ལྷ་ངག་སྔགས་སེམས་ཏིང་ངེ་འཛིན་ཨ་ནི་ལྷ་སྔགས་ཡེ་ཤེས་ཀྱི་རོལ་པ་གསུམ་གྱིས་སྦེ་ལྷ་ག་ཅི་ར་སྒྲུབ་རུང་སྔགས་ཀྱིས་སྒྲུབ་འགྱོཝ་མས། ཏེ་ད་གསང་སྔགས་རྡོ་རྗེ་ཐེག་པའི་གི་ལྷ་དང་སྔགས་ཏིང་འཛིན་གསུམ་གྱི་དེ་ལས་ཏེ་སྔགས་ཀྱི་རིགས་འདི་མ་པ་ལས་ར་ཆ་མེད་བཏང་བཞག་ན་མ་གཏོགས་དེ་ལས་ཏེ་འདི་ག་ནི་གིས་ཕན་མ་ཐོགས་ཡར་འོང་། ཡང་ཅིན་མེན་ཨོཾ་མ་ཎི་པདྨེ་ཧཱུྃ་ལུ་ཕན་ཡོན་མེད་པ་ཅིན་ཆོས་ཕུང་84000 ཕན་ཡོན་མེདཔ་ཡར་འོང་། ག་ཅི་སྨོ་ཟེར་བ་ཅིན་ཆོས་ཀྱི་ཕུང་པོ་84000 དེ་ཆ་མཉམ་ཨོཾ་མ་ཎི་པདྨེ་ཧཱུྃ་གཅིག་ལུ་དེ་ལས་བསྡུས་ཏེ་གི་འདུག། དེ་འདི་ཕན་ཡོན་མེད་པ་མེན། ད་གཅིག་ལས་འབད་བ་ཅིན་ཨོཾ་མ་ཎི་པདྨེ་ཧཱུྃ་ཟེར་བ་ཙམ་གྱིས་སངས་རྒྱས་ཟེར་བའི་གནས་སྐབས་ལུ་ཡང་ཏེ་མནོ་བསམ་བཏང་དགོཔ་དེ་ལེ་ཤ་ཅིག་ར་ཡོད། ད་ལྟོ་དཔེ་ཅིག་བཞག་སྟེ་འབད་བ་ཅིན་ང་བཅས་ར་མི་གཅིག་ཨ་ལུ་ཆུང་ཀུ་གི་གནས་སྐབས་ལུ་དེ་ལས་ཏེ་ཆོས་ཡོན་ཏན་ལྷབ་དགོ་ཟེར། ད་ཆོས་ཡོན་ཏན་ལྷབ་སྟེ་གི་དོན་དག་ག་ཅི་སྨོ་ཟེར་བ་ཅིན་དེ་ལས་མཁས་དགོ། དེ་ལས་གོ་ས་ཐོབ་དགོ། དེ་ལས་ནོར་ལོངས་སྤྱོད་སྒྲུབ་ཚུགས། རྒྱལ་ཁབ་ལུ་ཕན་བཏགས་ཚུགས་ཟེར་དམིགས་ཡུལ་འདི་ལུ་བརྟེན་ཏེ་གི་ཏེ་ཨ་ལུ་འདི་སི་ཀུལ་ནང་བཙུགསཔ་ཨིན་པས། བཙུགསཔ་ད་རུང་ཁོ་ཨ་ལུ་སི་ཀུལ་ནང་བཙུགས་ཀ་ལཱས་གཅིག་ལྟ་ཁོ་གིས་གོ་ས་ཐོབ་ག་ནོར་ལོངས་སྤྱོད་ཐོབ་ག་མི་ཐོབ། ཀ་ལཱས་10 ལྟ་སྟེ་གི་ཐོབ་ག་ཟེར་དེ་ཡང་མི་ཐོབ། 15 ལྟ་སྟེ་གི་ཐོབ་ག་ཟེར་བ་ཅིན་ཏེ་དེ་ལས་ཕར་ཡང་དེ་ལས་ཏེ་རྐྱེན་ལེ་ཤ་ཅིག་ཚང་སྟེ་གི་ཐོབ་ནི་མ་གཏོགས་འདི་ལྟ་ཚརཝ་ཅིག་གིས་ཆ་མཉམ་གྱིས་ཐོབ་པའི་ངེས་པ་ཡང་མེད། ད་ལྟ་སྟེ་གི་མི་ཐོབ་པས་ཟེར་བ་ཅིན་ཏེ་མ་ལྟ་བ་ཅིན་ཏེ་ག་ཏེ་ཐོབ་ནི། དཔེ་འདི་དང་འདྲ་བ་སྦེ་ང་བཅས་སེམས་ཅན་འཁོར་བ་གི་སྡུག་བསྔལ་འདི་ནང་ལུ་དེ་ལས་ཏེ་མཐའ་མེད་ཀྱི་བར་དུ་ལུ་འཁྱམས་ཏེ་སྡོད་མི་དགེ་བའི་རྩ་བ་རྩ་ལས་མེད་མི་ཁོ་ལུ་སངས་རྒྱས་ཐོབ་པའི་གི་ད་བག་ཆགས་ཟེར་མི་འདི་རྩ་ལས་ད་ཁོ་དད་པ་མིན་འདུག་པ། དད་པ་ཅིག་མེདཔ་ལས་བརྟེན་ཏེ་གིས་ཏེ་ཁོ་གིས་དད་པ་བསྐྱེད། དེ་ལས་ཚོགས་བསགས་སྒྲིབ་པ་སྦྱང་བླ་མ་དགེ་བའི་བཤེས་གཉེན་སྐུ་མདུན་བསྟེན་ཆོས་འདི་ནམ་ཡང་ཏེ་ཞུ་མི་ཉན་ནི་མས། ད་ཞུ་མ་ཉན་ཏེ་འབད་ས་ཅིག་རུང་དེ་ལས་ཨོཾ་མ་ཎི་པདྨེ་ཧཱུྃ་ཟེར་བའི་གི་སྒྲ་འདི་ད་འཕགས་པ་སྤྱན་རས་གཟིགས་ཀྱིས་ཁོ་ར་གི་མཚན་འདི་བྱིན་གྱིས་བརླབས་ཆ་མཉམ་ལུ་དར་ཁྱབ་བཏང་། ད་མི་གཞན་ཅིག་གིས་བྱང་ས་རྣམ་ཅོ་གིས་གོ་རུང་ཡང་འདྲ། དེ་ལས་རྡོ་ཡི་ལོགས་ལུ་བརྐོ་བཞག་བཞགཔ་ཅིག་མཐོང་རུང་ཡང་འདྲ། འདི་གིས་ཏེ་ཡི་གེ་དྲུག་མ་གི་ད་དུང་དཀར་བཟུམ་ཅིག་ནང་ལས་མར་སོང་སོང་པའི་གི་ཆུ་ཅིག་ཁོ་གི་ལུས་ལུ་རེག་རུང་ཡང་འདྲ། ད་འདི་ཡི་གེ་དྲུག་མ་ཡོད་པའི་གི་རླུང་ཅིག་དེ་ལས་དེ་གི་གཟུགས་ཁར་རེག་རུང་ཡང་འདྲ། ཏེ་ཡི་གེ་དྲུག་མ་ད་མཐོང་ཐོས་དྲན་རེག་གི་འབྲེལ་བ་ཆུང་ཀུ་ཅིག་བྱུང་པ་ཅིན་ད་ཁོ་གི་ལུས་ལུ་རྒྱུད་ལུ་དེ་ལས་སངས་རྒྱས་ཐོབ་པའི་གི་ད་ས་བོན་ཅིག་ཐེབས་ཏེ་དེ་ལས་དུས་ནམ་ཞིག་གི་ཚེ་ན་ལུ་དེ་ལས་ཁོ་སངས་རྒྱས་ཐོབ་པའི་གི་ཏེ་རྒྱུ་ལུ་འགྱོཝ་མས། ཨ་ནི་ཏེ་ཡི་གེ་དྲུག་མ་གི་ཡོན་ཏན་ཨིན་པས། ཏེ་ཡི་གེ་དྲུག་མ་ཁོ་ར་གི་ཕན་ཡོན་ད་ད་ལྟོ་བཤད་མི་ཚར། ཏེ་རིམ་པ་བཞིན་དུ་ཐོན་འོང་། ཨོཾ་མ་ཎི་པདྨེ་ཧཱུྃ་ཟེར་ཁ་ལས་བརྗོད་པ་ཙམ་ཅིག་གིས་ཏེ་ཕ་རོལ་ཏུ་ཕྱིན་པ་དྲུག་རྫོགས་ཚུགས་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར་བའི་གི་ད་འདི་ལུ་ལབ་བཟློག་པ་ཙམ་ཅིག་གིས་ཀྱང་དེ་ལས་ཁོ་ཡི་ལུས་འདི་རྡོ་རྗེ་ལྟ་བུ་ཨིན་ཟེར། འདི་དང་འདྲ་བའི་གི་ཏེ་ཕན་ཡོན་བསམ་གྱིས་མི་ཁྱབ་པ་ཅིག་གསུངས་ཏེ་ཡོདཔ་ཨིན། ཨོཾ་མ་ཎི་པདྨེ་ཧཱུྃ། དེ་ལས་མ་ཎི་བཀའ་འབུམ་དུ་གྲགས་པ་ནང་ན་ལུ་དེ་ལས་སངས་རྒྱས་ཀྱི་ལོ་རྒྱུས། དེ་ལས་མཛད་པ་12ཀྱི་ལོ་རྒྱུས། ཏེ་དེ་ཚུ་ཡང་ཡོད། ད་ཨ་ནི་མཛད་པ་12བཟུམ་ཅིག་ལུ་ཆ་བཞག་པ་ཅིན་ད་ལྟོ་བཀའ་འགྱུར་གྱི་ནང་ན་ལུ་ཐེག་པ་ཆེན་པོའི་མདོ་སྡེ་དང་དེ་ལས་མར་ཉན་ཐོས་ཀྱི་མདོ་སྡེ་ནང་ལུ་བཤད་མི་ཚུ་ཨ་ཙི་རེ་མི་འདྲ། དེ་ལས་མ་ཎི་བཀའ་འབུམ་གྱི་ནང་ན་བཤད་མི་ལོ་རྒྱུས་ཚུ་ཡང་སྤྱིར་བཏང་གི་ལོ་རྒྱུས་དང་ཨ་ཙི་ཅིག་མ་འདྲཝ་ཅིག་ཡོད། མ་འདྲཝ་ཡོདཔ་ད་ང་བཅས་ར་གིས་ད་འདི་དང་འདི་མི་འདྲ་ཡི། འདི་དག་པས་འདི་མི་དག་པས་ཟེར་བའི་གི་རྣམ་རྟོག་གི་མཐའ་བཟུང་སྟེ་གི་དེ་ལས་ཏེ་འདི་ཚུ་ད་བདེན་མ་བདེན་དག་མ་དག་གི་ཏེ་བརྟག་དཔྱད་འདི་ཏེ་རྩ་ལས་ར་འབད་ནི་མི་འོང་ཟེར་སླབ་ནི་ཨིན། ད་ཡི་གེ་དྲུག་པ་གི་ལོ་རྒྱུས་ད་ལྟོ་ཨ་ནཱ་ཚིག་གི་ཐད་ཀར་ར་དེ་ལས་སངས་རྒྱས་སྣང་བ་མཐའ་ཡས་ཀྱིས་བྱང་ཆུབ་སེམས་དཔའ་སྤྱན་རས་གཟིགས་ཁྱོད་རི་བོ་པོ་ཏ་ལ་ཡི་རྩེ་མོ་ལུ་སོང་སྟེ་འཛམ་བུ་གླིང་གི་སེམས་ཅན་གྱི་དོན་འབད་དགོ་ཟེར་གསུངས། ཏེ་རི་བོ་པོ་ཏ་ལ་ལུ་བྱོན་ནི་འབད་བའི་སྒང་དེ་ལས་འོད་ཟེར་དཔག་ཏུ་མེད་པ་ཅིག་འཕྲོས། འོད་ཟེར་གྱི་ལྟས་བཟང་པོ་བྱུང་། ཏེ་མར་སངས་རྒྱས་ཤཱཀྱ་ཐུབ་པའི་སྐུ་མདུན་ལུ་ལྟས་འདི་ཚུ་ག་ཅི་ཨིན་ན་ཟེར་ཞུཝ་ད་དེ་ལས་བྱང་ཆུབ་སེམས་དཔའ་སྤྱན་རས་གཟིགས་ཀྱི་མཐུ་ཨིན། བྱང་ཆུབ་སེམས་དཔའ་སྤྱན་རས་གཟིགས་རི་བོ་པོ་ཏ་ལའི་རྩེ་མོ་ལུ་བྱོན་ནི་འབད་དོ་ཟེར། བྱང་ཆུབ་སེམས་དཔའ་སྤྱན་རས་གཟིགས་ཟེར་མི་འདི་མཇལ་ཚུགས་ག་ཟེརཝ་ད་འདི་མཇལ་མི་ཚུགས། དེ་ལས་ཏེ་འདིའི་སྐུ་ཡི་བ་སྤུའི་ཁུང་བུ་དེ་རེ་རེ་ལུ་ཡང་དེ་ལས་མཐའ་མེད། བྱང་ཆུབ་སེམས་དཔའ་ཀུན་ཏུ་བཟང་པོ་གིས་ལོ་12རྫུ་འཕྲུལ་གྱི་སྒོ་ལས་དེ་ལས་མཐའ་ཚུ་ལུ་ཡང་བ་སྤུའི་ཁུང་བུ་གཅིག་གི་མཐའ་ཡང་ཚུད་མ་ཚུགསཔ་ཨིན་ཟེར། ཏེ་དེ་སྦེ་ཨིན་པ་ཅིན་ཏེ་ང་བཅས་ཀྱིས་ད་སྤྱན་རས་གཟིགས་འདི་རྩ་ལས་ར་མཇལ་ནི་ཐབས་མེད་པ་ཅིན་ཏེ་འདི་མཇལ་བའི་ཐབས་ག་ཅི་དྲག་ག་ཟེརཝ་ད་འདི་དང་པ་ངེའི་སྐུ་མདུན་ལུ་ཕྱག་འཚལ་བར་ཐོན་འོང་། ཨ་ནི་ཁར་མཇལ་འོང་ཟེར། ཏེ་ཡང་དེའི་སྐབས་ལུ་བྱང་ཆུབ་སེམས་དཔའ་སྤྱན་རས་གཟིགས་དང་ཆོས་ཀྱི་སྙིང་པོ་ཨོཾ་མ་ཎི་པདྨེ་ཧཱུྃ་གིས་དེ་ལས་ལོ་རྒྱུས་བསྔགས་པ་བརྗོད་གསུང་བཞུགས་པའི་བར་ན་ལུ་ད་ནཱ་བྱང་ཆུབ་སེམས་དཔའ་སྒྲིབ་པ་རྣམ་སེལ་ཟེར་མི་འདི་གིས་ཞུཝ་མས། བཅོམ་ལྡན་འདས་ཡི་གེ་དྲུག་པ་སྩལ་བ་དེ་ལ་འཛམ་བུ་གླིང་རིན་པོ་ཆེ་སྣ་བདུན་གྱིས་བཀང་སྟེ་དབུལ་བར་འཚལ་ལོ། ཨོཾ་མ་ཎི་པདྨེ་ཧཱུྃ་ཟེར་མི་ཡི་གེ་དྲུག་པ་གི་ཆོས་གནང་མི་ཡོད་པ་ཅིན་ང་གིས་འཛམ་བུ་གླིང་འདི་རིན་པོ་ཆེ་སྣ་བདུན་གྱིས་བཀང་སྟེ་ཕུལ་ནི་ཨིན་ཟེར། བཅོམ་ལྡན་འདས་ཡི་གེ་དྲུག་པ་བྲི་བར་འདོད་པ་དེ་གྲོ་ག་དང་སྨྱུ་གུ་སྣག་ཚ་མ་མཆིས་ན་བདག་གི་ལུས་ལ་སྣག་ཚ་གིས་པགས་པ་བཤུས་ཏེ་གྲོ་ག་གིས་ཨ་ནི་ག་དེམ་ཅིག་སྦེ་ཡི་གེ་དྲུག་པ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཕར་བྲི་ནི་སྦེ་བྲི་ནི་གི་ཤོག་གུ་རྩ་ལས་ར་མེད་པར་ཐབས་ཆག་ཡར་སོང་པ་ཅིན་ད་ཤོག་གུ་ཡང་མེད། ད་ཨིན་གྱི་དུས་སུ་ཤིང་གི་ལོ་མ་ལུ་ཡང་བྲིཝ་མས་པ། ཤིང་གི་ལོ་མ་ལུ་ཡང་མེད། སྣག་ཚ་ཡང་མེད། ག་ནི་མེདཔ་ཡར་སོང་པ་ཅིན་ངེའི་གཟུགས་ཁ་གི་པགས་ཀོ་བཤུ་སྟེ་གིས་དེ་ལས་ཏེ་ཤོག་གུ་བཟོ། བྲི་ནི་གི་སྨྱུ་གུ་མེད་པ་ཅིན་ངེའི་རུ་ཏོ་འདི་བཅག་སྟེ་གིས་སྨྱུ་གུ་བཟོ། སྣག་ཚ་འདི་མེད་པ་ཅིན་ངེའི་གཟུགས་ཁ་ལས་ཁྲག་བཏོན་ཏེ་སྣག་ཚ་བཟོ་སྟེ་གིས་ཏེ་ཨ་ནི་སྦེ་བྲི་རུང་ཏེ་ང་ལུ་སྐྱོ་བ་དང་དུབ་པ་རྩ་ལས་མེད། གུས་པ་དང་སྤྲོ་བ་འདི་ང་གིས་ཕུལ་ཆོག་ཆོག་ཨིན་ཟེར་བྱང་ཆུབ་སེམས་དཔའ་སྒྲིབ་པ་རྣམ་སེལ་གྱིས་ཏེ་ཁས་བླངས་དམ་བཅའ་ཨ་ནི་སྦེ་ཞུཝ་མས། ཏེ་ཡི་གེ་དྲུག་མ་ཟེར་མི་འདི་རྩ་ཆེ་དྲགས་ཨ་ནེམ་ཅིག། ཏེ་ཡི་གེ་དྲུག་མ་བགྱང་སྟེ་ཕན་ཡོན་མེད་ཟེར་བ་ཅིན་ཏེ་ཡ་ག་ཅི་ན། ད་ང་བཅས་བླ་མ་དགེ་བའི་བཤེས་གཉེན་ཕ་མ་སློབ་དཔོན་ ག་ཅི་ར་འབད་ས་ཅི་རུང་ཏེ་ད་ང་ཆོས་ནང་ན་ལས་ང་བཅས་ར་རྣམ་རྟོག་ད་ལྟོ་ཕྱི་གི་བདུད་ཟེརཝ་མས། རྣམ་པར་རྟོག་པའི་བདུད། བདུད་དང་མ་བྲལ། བདུད་སྡིག་ཏོ་ཅན་དེ་བླ་མ་དགེ་བའི་བཤེས་གཉེན་གྱི་གཟུགས་སུ་སྤྲུལ་ཏེ་གི་འོང་། ཕ་མ་གི་གཟུགས་སུ་སྤྲུལ་ཏེ་བསླབ་བྱ་བྱིན་འོང་། ག་ཅི་གི་གཟུགས་སུ་སྤྲུལ་ཏེ་བསླབ་བྱ་བྱིན་འོང་ཟེར། ད་འདི་དོན་ངོ་མ་ཅིག་གི་ཡི་གེ་དྲུག་མ་ཕན་མེད་པར་ཆ་བཞག་པ་ཅིན་ཏེ་བདུད་སྡིག་ཏོ་ཅན་གྱི་སྤྲུལ་པ་ལུ་ཆ་བཞག་ནི་མ་གཏོགས་ཏེ་འདི་གནམ་མེད་ས་མེད་ཉེན་ཁ་ཆེ་དྲགས་ཨིན། ད་ཨ་ནི་སངས་རྒྱས་ཀྱི་བཀའ་དཔང་པོ་བཙུགས་ཏེ་གི་དེ་ལས་ཏེ་རང་གི་སེམས་ཀྱི་རྣམ་རྟོག་གི་ལོ་རྒྱུས་སླབ་པས། ང་བཅས་ར་ཨ་ནཱ་ཡོད་མི་གི་རྒྱུད་ཀྱི་རྣམ་རྟོག་ལུ་ཝའི་ཡི་གེ་དྲུག་མ་འདི་ལུ་ཕན་ཡོན་ཅིག་འོང་ག་མནོ་ཡི་གི། སངས་རྒྱས་ཤཱཀྱ་ཐུབ་པ་ཁོ་ར་གི་སྐུ་ཚེ་སྔ་མ་ལུ་དཀའ་བ་ཨ་ནི་སྦེ་སྤྱད་ཅི་ཟེར་མས། དེ་བཞིན་གཤེགས་པ་བྱེ་བ་ཁྲག་ཁྲིག་བརྒྱ་སྟོང་དུ་མ་ལུ་བསྙེན་བཀུར་སྦེ་ཞབས་ཏོག་ཞུ་རུང་ཡང་ཨ་ནི་ཡི་གེ་དྲུག་པ་འདི་མ་ཐོབ་ཟེར་མས། ཐོབ་མ་ཚུགས་ཟེར་མས། དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དམར་པོ་མཆོག་ཅེས་བྱ་བའི་སྤྱན་སྔར་མཆི་མ་ཕྱུང་བས་ཟེར། དེ་བཞིན་གཤེགས་པ་དམར་པོ་མཆོག་ཟེར་མི་ཅིག་བཞུགས་དོ། ཨ་ནི་གི་སྐུ་མདུན་ལུ་ཏེ་མཆི་མ་ཕྱུང་སྤྱན་ཆབ་ཤོར་ཏེ་བཤུམ་ཅི་ཟེར་མས། དེ་བཞིན་གཤེགས་པ་དེ་ཡི་སྤྱན་ནི་རིགས་ཀྱི་བུ་མཆི་མ་འབྱིན་པ་ཇི་སྙེད་སུ། འགྲོ་ཀུན་སྡུག་བསྔལ་སེལ་བའི་ཕྱིར་ཡི་གེ་དྲུག་པ། དེ་བཞིན་གཤེགས་པ་བྱེ་བ་ཁྲག་ཁྲིག་བརྒྱ་སྟོང་ལ། བསྙེན་བཀུར་བྱས་ནས་མ་རྙེད་ན། བདེ་བར་གཤེགས་པ་ཇི་སྙེད་མཁྱེན་པ། སྐྱེས་བུ་དེ་ལ་བཀའ་ལ་བླ་ན་མེད་པ། བཅོམ་ལྡན་འདས་ཡི་གེ་དྲུག་པ་བཤད་དུ་གསོལ། ཏེ་སངས་རྒྱས་དམར་པོ་མཆོག་གིས་ཡ་ཁྱོད་ག་ཅི་སྦེ་ངུ་ཟེར་གསུངས་མས། ང་དེ་བཞིན་གཤེགས་པ་བྱེ་བ་ཁྲག་ཁྲིག་བརྒྱ་སྟོང་ལུ་བསྙེན་བཀུར་འབད་རུང་ཡང་ཡི་གེ་དྲུག་པ་ཟེར་བའི་གི་ཆོས་འདི་ཐོབ་མ་ཚུགས། ད་བདེ་བར་གཤེགས་པ་གིས་ཏེ་ང་ལུ་འདི་གསུང་བཀའ་དྲིན་བསྐྱང་ཟེར་ཞུ་ཡི་ཟེར་མས། དེ་ནས་སངས་རྒྱས་དམར་པོ་མཆོག་གིས་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་ལ་འདི་སྐད་ཅེས་བཀའ་སྩལ་ཏོ། རིགས་ཀྱི་བུ་ཡི་གེ་དྲུག་པའི་རིག་སྔགས་ཆེན་པོ་འདི་ནི་དཀོན་པའི་ཚིག་གོ། རྡོ་རྗེའི་ཚིག་གོ། བླ་ན་མེད་པའི་ཡེ་ཤེས་ཀྱི་ཚིག་གོ། མི་ཟད་པའི་ཡེ་ཤེས་ཀྱི་ཚིག་གོ། བདེ་བར་དེ་བཞིན་གཤེགས་པའི་རྣམ་པར་དག་པའི་ཚིག་གོ། རིགས་ཀྱི་བུ་ཡི་གེ་དྲུག་པའི་རིག་སྔགས་ཆེན་པོ་འདི་བྱིན་གྱིས་བརླབས་ཀྱི། ཡ་དེ་བཞིན་གཤེགས་པ་དམར་པོ་མཆོག་གིས་གསུངས་ཡི་ཟེར་མས། ཨ་ནི་དགེ་སློང་ཕྱོགས་བཞི་མི་མིག་ཏོ་ཀྲང་ཏིང་བཟུམ་སྦེ་ཕར་ཡེངས་ཚུར་ཡེངས་སོ་ཅིག་ད་ཨ་ནི་ཆོས་བཤད་མི་གིས་ར་ཨ་ནི་སྦེ་ཉན་སྡོད་པ་ཅིན་མ་འཇིག་རྟེན་པ་ཚུ་ག་དེ་སྦེ་དཔྱེ་ག་ལུ་བལྟ་ནི་སྨོ། ད་མ་ཎི་ལུང་ཞུ་ཡི། མ་ཎི་བཀའ་མ་ཞུ་ད་ག་ཅི་ར་ཐོན་ནི་འདུག། ག་ཅི་ར་གསུང་ནི་འདུག། ཡི་གེ་དྲུག་པ་ལུ་ཕན་ཡོན་ག་ཅི་འདུག་ཟེར་བ་ཅིན་ཏེ་ཨ་ནི་སྦེ་འདུག་ཨ་ནི་སྦེ་འདུག་ཟེར་གཞན་ལུ་སླབ་བྱ་སྤྲོད་དགོ། ཏེ་དེ་ནང་མིག་ཏོ་ཕར་ཀྲང་ཏིང་ཨ་ནི་འདི་ཨ་ནི་ཆོས་བཞིན་དུ་མ་བྱས་པ་ཅིན་སླར་ངན་སོང་དུ་འགྲོ་བའི་རྒྱུ་བྱེད། ཆོས་འདི་ཞུ་ས་ལས་ར་མ་འཁྲུལ་བའི་འགོ་བཙུགས་དགོ་ཟེར། ད་ཅི་ང་ཀུན་ལས་ར་དྲན་སྐུལ་ཞུ་ཡི། ད་ནི་བཤད་པའི་སྒྲ། སངས་རྒྱས་ཀྱི་བསྟན་པ་འདི་ལུང་དང་རྟོགས་པ་གཉིས་ལུ་ཡོད་ཟེར། ལུང་དང་རྟོགས་པའི་ཆོས་ལུ་ཉམས་ལེན་འབད་མི་གིས་ཏེ་ཆོས་ཉན་ས་ལུ་འབད་ཐངས་ཀྱི་ཀུན་སྤྱོད་འདི་དེ་སྦེ་མེན། དེ་ལས་སངས་རྒྱས་དམར་པོ་མཆོག་གིས་གསུངས་མས། ཨ་ནི་ལུ་ཡ་ཁྱོད་ཡི་གེ་དྲུག་པ་འདི་མ་ཐོས་གསུངས་མས། ཡི་གེ་དྲུག་པ་ཟེར་མི་འདི་འཇམ་ཏོང་ཏོ་ཐོན་ནི་མེན་ཟེར། ཨ་ནཱ་རིག་སྔགས་འདི་ནི་དཀོན་པའི་ཚིག་གོ་ཟེར། འདི་དཀོན་དྲགས་ཨིན་ཟེར། རྡོ་རྗེའི་ཚིག་གོ་ཟེར། རྡོ་རྗེ་མི་ཕྱེད་པའི་ཚིག་གོ། བླ་ན་མེད་པའི་ཡེ་ཤེས་ཀྱི་ཚིག་ཨིན། མི་ཟད་པའི་ཚིག་ཨིན། དེ་བཞིན་གཤེགས་པའི་ཡེ་ཤེས་ཡང་དག་པའི་ཚིག་ཨིན། རིགས་ཀྱི་བུ་ཡི་གེ་དྲུག་པའི་རིག་སྔགས་ཆེན་པོ་འདི་ངས་བྱིན་གྱིས་བརླབས་ཀྱིས་སེམས་ཅན་བྱེ་བ་ཁྲག་ཁྲིག་འབུམ་ཕྲག་དུ་མ་རྣམས་འཁོར་བ་ལས་ཡོངས་སུ་ཐར་ཞིང་མྱུར་དུ་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་མངོན་པར་འཚང་རྒྱ་བར་བྱ་བའི་ཕྱིར་ཡི་གེ་དྲུག་པའི་རིག་སྔགས་འདི་སྨྲོས་ཤིག། ད་སེམས་ཅན་དཔག་ཏུ་མེད་པ་འཁོར་བ་ལས་ཐར་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ་སངས་རྒྱ་བའི་ཕྱིར་དུ་ཡི་གེ་དྲུག་པའི་རིག་སྔགས་འདི་སྨྲོས་ཤིག། དེ་ནས་བྱང་ཆུབ་སེམས་དཔའ་འཕགས་པ་སྤྱན་རས་གཟིགས་དབང་ཕྱུག་གིས་ཡི་གེ་དྲུག་པའི་རིག་སྔགས་འདི་བཏོན་ཏོ། ཨོཾ་མ་ཎི་པདྨེ་ཧཱུྃ། དེ་ནས་སངས་རྒྱས་དམར་པོ་མཆོག་གིས་བྱང་ཆུབ་སེམས་དཔའ་སྒྲིབ་པ་རྣམ་པར་སེལ་བ་ལ་བཀའ་སྩལ་པ། ཨོཾ་མ་ཎི་པདྨེ་ཧཱུྃ་ཞེས་པའི་རིག་སྔགས་འདི་ལ་ལ་ཞིག་ལུས་ལ་འཆང་ན། རིགས་ཀྱི་བུ་འདི་ནི་རྡོ་རྗེའི་ལུས་སུ་རིག་པར་བྱའོ། ཨ་ནཱ་ཨོཾ་མ་ཎི་པདྨེ་ཧཱུྃ་ཞེས་པའི་ཡི་གེ་འདི་ལུས་ལ་འཆང་ན་ཟེར། ད་ད་ལྟོ་ང་བཅས་ར་གསུང་རྒྱུད་ཟེར་གནམ་མེད་ས་མེད་སྲུང་མ་རྩ་ཆེ་དྲགས། དེ་ལས་འདྲ་མི་འདྲ་ལེ་ཤ་དགོཔ་ག་ནི་ཡང་མིན་འདུག། ཨོཾ་མ་ཎི་པདྨེ་ཧཱུྃ་ཟེར་མི་གི་ཡི་གེ་གཅིག་བྲིས་ཏེ་རང་གི་ལུས་ལུ་བཏབ་འགྱོ་ཅི་འབད་ས་ཅིན། རིགས་ཀྱི་བུ་དེའི་ལུས་ནི་རྡོ་རྗེའི་ལུས་སུ་རིག་པར་བྱའོ་ཟེར། ཨ་ནི་གི་ལུས་འདི་རྡོ་རྗེའི་ལུས་ཨིན་ཟེར། རིང་བསྲེལ་གྱི་མཆོད་རྟེན་དུ་རིག་པར་བྱའོ། རིང་བསྲེལ་བཙུགས་པའི་གི་ཡང་མཆོད་རྟེན་དང་འདྲ་འདྲ་ཨིན་ཟེར། དེ་བཞིན་གཤེགས་པའི་ཡེ་ཤེས་སུ་རིག་པར་བྱའོ། ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཧཱུྃ་འདི་ལག་པ་གི་ཞྭ་དང་རྩིག་པ་གུ་ལུ་བྲིས་བཞག་ས་འདི་གུ་ལུ་མིག་ཏོ་གིས་བལྟ། དེ་ནང་ལག་པ་གིས་རེག་པ་ཅིན་ཨ་ནི་སྐྱེས་པ་དང་བུད་མེད་འདི་ཚུ་ག་ར་སྲིད་པ་ཐ་མ་པའི་བྱང་ཆུབ་སེམས་དཔའ་ཨིན། སྐྱེ་རྒ་ན་འཆི་དང་མི་སྡུག་པ་དང་ཕྲད་པ་དང་སྡུག་པ་དང་བྲལ་བའི་སྡུག་བསྔལ་མེད་པར་འགྱུར་རོ། རྣལ་འབྱོར་མ་བསམ་གྱིས་མི་ཁྱབ་པར་འགྱུར་རོ། རིགས་ཀྱི་བུ་ཨོཾ་མ་ཎི་པདྨེ་ཧཱུྃ་ཡི་གེ་དྲུག་པའི་རིག་སྔགས་འདི་བྱང་ཆུབ་སེམས་དཔའ་སྤྱན་རས་གཟིགས་ཀྱི་སྙིང་པོ་ཡང་དག་པར་བཀླགས་ཏེ་ཡི་གེ་དྲུག་པའི་རིག་སྔགས་འདི་བརྗོད་ཅིང་རྟག་ཏུ་བཟླས་པ་ལ་བརྩོན་པ་དེ་དག་ནི་བསོད་ནམས་ལྡན་པ་ཡིན་ནོ། འདི་ལྟར་སྡུད་པར་བྱེད་པའི་ཚེ་སངས་རྒྱས་བཅོམ་ལྡན་འདས་གངྒཱའི་ཀླུང་གི་བྱེ་མ་སྙེད་99འདུས་པར་འགྱུར་རོ། ཨ་ནི་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་བགྱང་པའི་གནས་སྐབས་ལུ་ཨ་ནི་བགྱང་པའི་ཚེ་སངས་རྒྱས་བཅོམ་ལྡན་འདས་གངྒཱའི་ཀླུང་གི་བྱེ་མ་སྙེད། གངྒཱའི་ཀླུང་ཟེར་མི་འདི་ད་ཆུ་བོ་གངྒཱ། ཆུ་བོ་གངྒཱ་གི་ཏེ་བྱེམ་འདི་ཏེ་གྱངས་ཀྱིས་མི་ཆོད་པ། ཨ་ནི་ཆུ་བོ་གངྒཱ་ཡོངས་རྫོགས་ཀྱི་བྱེ་མའི་གྲངས་དང་མཉམ་པ། གངྒཱའི་ཀླུང་གཅིག་མ་ཡིན་པ་གངྒཱའི་ཀླུང་བྱེ་མ་སྙེད། གངྒཱའི་ཀླུང་གི་ཨ་ནི་བྱེམ་དང་འདྲ་འདྲ་གི་འདི་ཡང་99ཨིན་མས། གངྒཱ་ཀླུང་99གི་བྱེ་མ་དང་འདྲ་འདྲ་གི་སངས་རྒྱས་ཡང་འདུས་འོང་ཟེར་མས། སངས་རྒྱས་འབྱུང་འོང་ཟེར་མས། ཨ་ནི་མ་ཎི་བགྱང་ས་འདི་ཁར་ལུ། རིགས་ཀྱི་བུ། དེའི་བ་སྤུའི་ཁུང་བུ་རེ་རེ་ལ་དེ་བཞིན་གཤེགས་པ་བཞུགས་སོ། བཞུགས་ནས་ཀྱང་རིགས་ཀྱི་བུ་ཁྱོད་ཀྱིས་འདི་འདྲ་བའི་ཡིད་བཞིན་གྱི་ནོར་བུ་རྙེད་པར་བྱ་བ་ཐོབ་པར་འགྱུར་རོ། རིགས་ཀྱི་བུ་ཁྱོད་ཀྱིས་རིགས་བདུན་ཐར་པར་བྱེད་པ་ལེགས་སོ། རིགས་ཀྱི་བུ་ཁྱོད་ཀྱིས་ལྟོ་བ་ན་སོ་སོར་གནས་པ་དེ་བྱང་ཆུབ་སེམས་དཔའ་ཕྱིར་མི་ལྡོག་པར་གྱུར་ནས་ལེགས་སོ་ཞེས་བྱ་བར་འགྱུར་རོ། མ་ཎི་བགྱང་མི་འདི་གིས་ཕོཝ་ནང་ལུ་ཡོད་པའི་གི་འབུཔ་སྲིན་བུ་ཆ་ཁྱབ་ཡང་ཏེ་བྱང་ཆུབ་སེམས་དཔའ་ཏེ་ཕྱིར་མི་ལྡོག་པར་ཏེ་འགྱུར་འོང་ཟེར། ལྕགས་ཀྱི་རི་བོ་དཔག་ཚད་80000ཡོད་མི་ཨ་ནི་མི་ཏེ་རྩ་ལས་ར་ད་རྒས་ནི་མེདཔ་ཤི་ནི་མེདཔ་ཅིག་གིས་རས་འཇམ་ཅུག་ཅུག་ཅིག་གིས་ཨ་ནི་ལྕགས་ཀྱི་རི་བོ་འདི་ཕྱག་པ་ཅིན་ཏེ་ཟད་པའི་གི་དུས་ཚོད་ཡོད། ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་གི་ཕན་ཡོན་འདི་ལུ་ཟད་ནི་མེད་ཟེར་གསུངས་མས། ཨ་ནི་ད་ཅི་དེ་བཞིན་གཤེགས་པ་ཤཱཀྱ་ཐུབ་པ་གིས་ཏེ་མ་རྒྱ་གར་ཡུལ་ལུ་གསུངས་གསུངསམ་ཨིན་པས། ཏེ་ལོ་རྒྱུས་འདི་ཤཱཀྱ་ཐུབ་པ་ཁོ་ར་སྐུ་སྐྱེ་བ་སྔ་མ་ལུ་དེ་ལས་ཡི་གེ་དྲུག་པའི་ཆོས་འདི་མ་ཐོས་པར་གནམ་མེད་ས་མེད་ཏེ་ཐུགས་གདུང་སྟེ་གིས་ཏེ་དེ་བཞིན་གཤེགས་པ་དམར་པོ་མཆོག་ཟེར་མི་འདི་སྐུ་མདུན་ལུ་ཞུ་ཡི། ཏེ་དེ་བཞིན་གཤེགས་པ་དམར་པོ་མཆོག་ལུ་ཞུཝ་ད་དེ་བཞིན་གཤེགས་པ་དམར་པོ་མཆོག་གིས་འདི་ཤིན་ཏུ་དཀོན་པ་ཨིན་ཟེར། དེ་བཞིན་གཤེགས་པ་དམར་པོ་མཆོག་ཁོ་ར་ཡང་དེ་ལས་ཏེ་ཧེ་མ་དེ་བཞིན་གཤེགས་པ་པདྨ་དམ་པའི་སྤྱན་ཟེར། ཨ་ནི་དེ་བཞིན་གཤེགས་པ་པདྨའི་སྤྱན་འདི་ཞིང་ཁམས་བྱེ་བ་ཁྲག་ཁྲིག་དཔག་ཏུ་མེད་པ་ཅིག་ལུ་བྱོན་ཏེ་འབད་ས་ཅིག་རུང་ཏེ་ཡི་གེ་དྲུག་མའི་གི་རིག་སྔགས་འདི་མ་ཐོབ་པར་ཏེ་བདེ་བ་ཅན་གྱི་ཞིང་ལུ་བྱོན། ཏེ་སྣང་བ་མཐའ་ཡས་ཀྱི་སྤྱན་སྔར་དེ་ལས་སྤྱན་ཆབ་ཤོར། དེ་ལས་སྣང་བ་མཐའ་ཡས་ཀྱིས་བྱང་ཆུབ་སེམས་དཔའ་སྤྱན་རས་གཟིགས་ལུ་དེ་ལས་དེ་བཞིན་གཤེགས་པ་པདྨའི་སྤྱན་དེ་བཞིན་གཤེགས་པ་འགྱུར་བཞིན་དུ་ཡི་གེ་དྲུག་པའི་རིག་སྔགས་ཀྱི་ཕྱིར་དུ་ཏེ་སྐུ་འོ་བརྒྱལ་ཏེ་ཏེ་ནཱ་བྱོན་མས། དེ་ལས་ཏེ་ཁྱོད་ཀྱིས་ཡི་གེ་དྲུག་པའི་རིག་སྔགས་འདི་ཏེ་དེ་བཞིན་གཤེགས་པ་ལུ་ཕུལ་ཅིག་ཟེར་བཀའ་གནང་། དེ་ལས་དེ་བཞིན་གཤེགས་པ་པདྨ་དམ་པའི་སྤྱན་གྱིས་དེ་ལས་ཏེ་བྱང་ཆུབ་སེམས་དཔའ་སྤྱན་རས་གཟིགས་ལུ་ཁྱོད་ཀྱི་རིག་སྔགས་ཀྱི་རྒྱལ་མོ་ཡི་གེ་དྲུག་པ་འདི་ང་ལུ་བྱིན་ཤིག། ངས་སེམས་ཅན་དཔག་ཏུ་མེད་པ་གི་ཏེ་དོན་འབད་ནི་ཨིན་ཟེར་གསུངས། དེ་ལས་བྱང་ཆུབ་སེམས་དཔའ་སྤྱན་རས་གཟིགས་ཀྱིས་ཨོཾ་མ་ཎི་པདྨེ་ཧཱུྃ་ཟེར་བའི་རིག་སྔགས་འདི་ཕུལཝ་ད་ལུ་ས་གཡོ་སྒྲ་གྲགས། དེ་ལས་རྟགས་དང་མཚན་མ་འདི་ཚུ་བྱུང་། དེ་ལས་དེ་བཞིན་གཤེགས་པ་གིས་ནོར་བུ་རིན་པོ་ཆེ་གཅིག་དེ་ལས་ཏེ་ཆོས་ཀྱི་ཡོན་སྦེ་བྱང་ཆུབ་སེམས་དཔའ་སྤྱན་རས་གཟིགས་ལུ་གནང་། བྱང་ཆུབ་སེམས་དཔའ་སྤྱན་རས་གཟིགས་ཀྱིས་སངས་རྒྱས་སྣང་བ་མཐའ་ཡས་ལུ་ཕུལ། སངས་རྒྱས་སྣང་བ་མཐའ་ཡས་ཀྱིས་དེ་བཞིན་གཤེགས་པ་ཏེ་པདྨའི་སྤྱན་ལུ་ཕུལ། དེ་བཞིན་གཤེགས་པ་པདྨའི་སྤྱན་ཏེ་ལོག་སྟེ་གིས་ཁོ་ར་གི་ཞིང་ཁམས་ལུ་བྱོན་ཡི་ཟེར། སངས་རྒྱས་དམར་པོ་མཆོག་ཡང་དེ་ལས་ཁོ་གི་སྐུ་སྐྱེ་བ་སྔ་མ་ལུ་ཏེ་ཨ་ནི་དེ་བཞིན་གཤེགས་པ་པདྨ་དམ་པའི་མཆོག་ཟེར་མི་དེ་ལས་ཡི་གེ་དྲུག་པ་དེ་ཐོས་ཏེ་ཨིན་ཟེར། ཏེ་གསུངམ་ད་ཏེ་བྱང་ཆུབ་སེམས་དཔའ་སྒྲིབ་པ་རྣམ་སེལ་གྱིས་ད་ཡི་གེ་དྲུག་པ་དེ་ག་ལས་ཐོབ་ག་ཟེར་ཞུཝ་ད་ཏེ་ཨ་ནི་ཡུལ་འཁོར་མོ་འཇིག་གི་གྲོང་ཁྱེར་ཟེར་མི་དེ་ནང་ལུ་ཏེ་ཆོས་སྨྲ་བ་ཅིག་ཡོད། ཏེ་ཨ་ནི་གི་རྐང་པ་ལུ་ཕྱག་འཚལ་སྦེ་ཞུ་ཤིག་ཟེར། ཨ་ནི་ཆོས་སྨྲ་བ་དེ་ཕར་ཕྱི་སྤྱིར་བཏང་ལུ་མཇལ་བ་ཅིན་དེ་ལས་འདི་ཡང་དགེ་བའི་བཤེས་གཉེན་འདྲ་ཆགས་ཏོག་ཏོ་ཅིག་མེན་པར་དེ་ལས་ད་ཨ་ནི་སྦེ་རྣམ་པ་འདི་ཏེ་བཞུགས་ཐངས་འཇམ་སངས་སྦེ་བཞུགས་མི་ཅིག་ཨིན་མས། ཏེ་ཨ་ནི་སྐུ་མདུན་ལས་དེ་ལས་ཡི་གེ་དྲུག་པའི་གི་ཆོས་འདི་ཞུ། ཡི་གེ་དྲུག་པ་གི་ཆོས་ཆོས་སྨྲ་བ་འདི་གིས་ད་འདི་ཤིན་ཏུ་དཀོན་པ་ད་ཅི་གོང་ལས་གསུངས་དོ་བཟུམ་སྦེ་དཀོན་པའི་ཚིག་རྡོ་རྗེའི་ཚིག་མི་ཕྱེད་པའི་ཚིག་ཡེ་ཤེས་ཀྱི་ཚིག་ཏེ་ཨ་ནི་སྦེ་ཨིན་ཟེར། མདོ་སྡེ་གཞན་ཐམས་ཅད་ནི་སོག་མའི་ཕུབ་མ་དང་འདྲའོ། གཞན་མི་ཆ་ཁྱབ་འདི་ཏེ་ང་བཅས་འབད་བ་ཅིན་ད་སྲུབ་མ་བཟུམ་ཅིག་ཨིན་ཟེར། བྱག་གི་སྲུབ་མ་བཟུམ་ཅིག། ཨ་ནི་ཡི་གེ་དྲུག་མ་འདི་ཨ་ནི་འབྲས་ཀྱི་སྙིང་པོ་ལྟ་བུ་ཅིག་ཨིན་ཟེར། ཆོས་གཞན་རྣལ་འབྱོར་ཐམས་ཅད་ནི་ཕུབ་མ་དང་འདྲའོ། ཡི་གེ་དྲུག་པ་རྣལ་འབྱོར་ནི་རྣལ་འབྱོར་ཐམས་ཅད་ཀྱི་མཆོག་སྟེ་མི་མཉམ་པ་དང་མཉམ་པ་ཅན། རིགས་ཀྱི་བུ་ཡི་གེ་དྲུག་པ་ལན་གཅིག་བཟླས་པས་ཕ་རོལ་ཏུ་ཕྱིན་པ་དྲུག་ཡོངས་སུ་རྫོགས་པར་འགྱུར་རོ། ད་ཨ་ནཱ་ལུ་ཡང་གསུངས་འདུག། ཨོཾ་མ་ཎི་པདྨེ་ཧཱུྃ་ཟེར་བ་ཅིན་ཕ་རོལ་ཏུ་ཕྱིན་པ་དྲུག་ཡོངས་སུ་རྫོགས་སོ་ཟེར། མ་ཎི་པདྨེ་ཧཱུྃ། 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 མ་ཎི།